སེམས་ཅན་གྱི་དོན་དག་འདི་ད་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྤྲུལ་པ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་དེ་ལས་ཁྱོད་ར་གིས་མཛད་ནི་སྦེ་ད་ཨ་ནི་སྦེ་བྱང་ཆུབ་མཆོག་ཏུ་སེམས་བསྐྱེད་དེ་ཡོད་ཟེར་སླབ་མས། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་དཔང་པོ་བཞག་སྟེ་གི་སྦེ་ད་ཨ་ནི་སྦེ་དམ་ཚིག་འདི་ཚུ་བཞེས་ཏེ་ཡོད། ཨ་ནི་ཏེ་དམ་ཚིག་འདི་ལས་མ་འགལ་བར་སྦེ་སྒྲུབ་ནི་གི་དོན་དག་འདི་གཞན་དོན་ཕྲིན་ལས་ཀྱི་སྒྲུབ་པའི་གི་དུས་འདི་ཨ་རྟག་ར་མཛདཔ་ཨིན་པས། ཁག་ཆེ་ཤོས་ཅིག་ད་རིས་ཨིན་པས། ཨ་ནི་ད་རིས་དུས་ལུ་བབས་ཏེ་ཡོད་ཟེར། ད་ཨ་ནི་ནང་ལུ་བྱོན་དགོ་ཟེར་ལོ་རྒྱུས་ཨིན་པས་ལགས། ད་གནམ་ཧོནམ་གྱི་སྦུག་ལུ་ཟེར་སླབ་མས་ལགས། གནམ་ཧོནམ་གྱི་སྦུག་ལུ་ཉིམ་དང་ཟླཝ་གཉིས་དལཝ་སྦེ་ག་དགའཝ་སྦེ་སྡོད་ནི་གི་དབང་ཚད་མེད་ཟེར་མས། དཔེ་ཨིན་པས་ལགས། ད་གནམ་ཧོནམ་གྱི་སྦུག་ལུ་དེ་ལས་ཏེ་ཉིམ་དང་ཟླཝ་གཉིས་འདི་ག་དགའཝ་སྦེ་སྡོད་ད་པ་བཟུམ་ཅིག་འབད་བ་ཅིན་ཉིམ་ཤརཝ་ལོ་གནམ་སྲོཝ་ལོ་ཟེར་མི་གི་དེ་ལས་ལོ་རྒྱུས་འདི་མེདཔ་ཡར་འོང་ཟེར་མས། ཨ་ནི་འབད་ནི་འདི་གིས་ར་ཉིམ་དང་ཟླཝ་གཉིས་འདི་གནམ་ཧོནམ་གྱི་སྦུག་ལུ་དེ་ལས་ཏེ་ག་དགའཝ་སྦེ་སྡོད་ལོང་མེད་པར་དྲོ་པ་ཤར་ལས་ཤར་ཕྱི་རུ་ནུབ་ལུ་ནུབ་སྦེ་ཨ་ནི་སྦེ་འབད་དགོ་ཟེར་མས། ཨ་ནི་སྦེ་འབདཝ་ད་ལུ་དེ་ལས་ཏེ་གནམ་དྲོ་པ་ཉིམ་ཤར་ཡི་ལོ་ཕྱི་རུ་གནམ་སྲོ་ལོ་ཡོད་ཟེར་མི་གི་ལོ་རྒྱུས་འདི་ཚུ་ད་ཨ་ནི་ལས་ཐོན་འོང་མི་ཨིན་ཟེར་མས། ད་གནམ་ཧོནམ་གྱི་སྦུག་ལུ་ཉིམ་དང་ཟླཝ་གཉིས་འདི་ག་གླིང་བཞི་མ་འཁོར་བར་ག་དགའཝ་སྦེ་སྡོད་ད་པ་ཅིན་དེ་ལས་ཏེ་ཉིམ་ཤརཝ་ལོ་ཉིམ་ནུབ་ལོ་ཟེར་མི་གི་ལོ་རྒྱུས་འདི་ཚུ་མ་ཤེསཔ་ཡར་འོང་ཟེར་སླབ་མས། དེ་འབད་ནི་འདི་གིས་ཉིམ་དང་ཟླཝ་གི་ལཱ་འགན་འདི་ར་གླིང་བཞི་བསྐོར་ཞིནམ་སྦེ་མུན་པ་སེལ་ནི་འདི་ཨིན་སྨ་རེ་ཟེར་སླབ་མས་ལགས། ད་དེ་བཟུམ་སྦེ་ས་གཞི་གི་སྟེང་དུ་ལུ་ཟེར་སླབ་མས། ཨ་ནི་ས་གཞི་འདི་གི་སྟེང་དུ་ལུ་འབྱུང་བ་བཞི་གི་འཕེལ་འགྲིབ་འདི་འཕྲལ་འཕྲལ་སྐབས་དྲོད་དང་འཕྲལ་འཕྲལ་སྐབས་བསིལ་དང་འཕྲལ་འཕྲལ་སྐབས་ཚ་དྲོད་མཉམ་སྦེ་ཨ་ནི་བཟུམ་སྦེ་འོང་དགོ་ཟེར་སླབ་མས། དེ་མེན་པར་འབྱུང་བ་བཞི་འདི་ཚ་བའི་སྐབས་ལུ་ཚཝ་ཚ་ས་ར་བསིལ་བའི་སྐབས་སུ་ལུ་བསིལཝ་བསིལ་ས་ར་སྦེ་ཨ་ནི་སྦེ་སྡོད་དོ་བཟུམ་ཅིག་འབད་བ་ཅིན་ས་གཞི་གི་ལོ་ཐོག་སྐྱེ། དེ་ལས་ཏེ་འབྲས་བུ་འདི་ཚུ་སྨིན། ཨ་ནི་སྦེ་རྩ་དང་སྤུ་ལས་ར་དེ་ལས་འབད་མི་ཚུགས་ཟེར་མས། ད་དེ་འབད་ནི་འདི་གིས་ད་ཨ་ནི་ས་འབྱུང་བ་བཞི་འདི་གིས་འཕྲལ་འཕྲལ་སྐབས་དྲོད་དང་འཕྲལ་འཕྲལ་སྐབས་བསིལ་དང་འཕྲལ་འཕྲལ་སྐབས་ཚ་དྲོད་མཉམ་པ་སྦེ་སྡོད་པའི་སྒང་ལས་ད་ཏེ་ས་གཞི་གི་ལོ་ཐོག་འདི་ཚུ་དང་འོད་དུ་རྩི་ཤིང་ནགས་ཚལ་འདི་ཚུ་རིམ་པ་བཞིན་དུ་ད་ཨ་ནི་སྦེ་སྐྱེ་འོང་མས་ཟེར་མས། ད་ཨ་ནི་སྦེ་སྐྱེ་བའི་སྒང་ལས་ཨའོ་དྲོད་བཏགས་པའི་སྒང་ལས་གནམ་བྱཱར་ཨིན་མས་སྨ་རེ་ཟེར། བསིལ་བཏགས་པའི་སྒང་ལས་གནམ་དགུན་ཨིན་པས་ཟེར། ད་ཚ་དྲོད་མཉམ་པའི་སྒང་ལས་གནམ་སེར་ཁ་ཨིན་པས་ཟེར། ཨ་ནི་བཟུམ་འདི་ཏེ་འབྱུང་བ་བཞི་གི་ལཱ་འབདཝ་ད་ལུ་འོང་མི་ཨིན་ཟེར་ཨིན་པས་ལགས། ད་དེ་བཟུམ་སྦེ་དགྲ་དང་གཉེན་སྐྱོང་ནི་གི་བར་ན་ལུ་དགྲ་ཨིན་ཟེར་གནམ་མེད་ས་མེད་སྡང་བ་སྐྱེ་ཞེ་སྡང་སྐྱེ། གཉེན་ཨིན་ཟེར་གནམ་མེད་ས་མེད་དེ་ལས་ཏེ་ཆགས་པ་སྐྱེས་ཏེ་གི་སྦེ་ད་ཨ་ནི་སྦེ་སྡོདཔ་ཨིན་པས་ཟེར་མས། འཛམ་བུ་གླིང་གི་མི་འདི་ཚུ། ད་ཨ་ནི་གི་སྦུག་ལས་དེ་ལས་ཏེ་ག་ཅི་ཐོནམ་སྨོ་ཟེར་བ་ཅིན་ད་དེ་ལས་ཏེ་རེ་དོགས་ཟེར་མི་འདི་གཉེན་ལས་རེ་བ་དགྲ་འདི་ལས་དོགས་པ་ད་ཨ་ནི་བཟུམ་མའི་གི་འདི་ཐོན་འོང་པའི་སྒང་ལས་ད་དེ་ཚུ་གི་ལས་བརྟེན་ཞིནམ་སྦེ་དེ་ལས་ཏེ་དགྲ་གཉེན་ཟེར་བྱུང་། ཏེ་དགྲ་ཟེར་མི་འདི་འོང་པའི་སྒང་ལས་དེ་ལས་ཞེ་སྡང་འདི་ག་ཅི་ར་ཤུགས་ཆེ། ང་རྒྱལ་ཕྲག་དོག་འདི་ག་ཅི་ར་ཤུགས་ཆེ་སྒང་ལས་དེ་གིས་སྦེ་འབད་ཞིནམ་དེ་ལས་ཏེ་འདྲེ་དང་བདུད་ལོ་ཟེར་མི་འདི་ཚུ་ད་ཨ་ནི་སྦེ་ཐོན་འོང་མས་ཟེར། ད་ཨ་ནི་འདི་ཚུ་བཏུལ་ནི་གི་དོན་དག་ལུ་ད་དེ་ལས་ཏེ་ལྷག་པར་དུ་དེ་ལས་ཏེ་གླིང་དཀར་སྟོད་ཀྱི་མི་སེར་འབངས་མི་སེར་ཆ་ར་གི་གདུལ་བྱ་འདི་ཚུ་རྗེས་སུ་བཟུང་ནི་གི་དོན་དག་ལུ་ཁྱོད་དེ་སྦེ་ག་དགའཝ་སྦེ་དག་པའི་གི་ཞིང་ཁམས་ནང་ལུ་ཏེ་དགའ་སྐྱིད་ཀྱི་ངང་ལུ་དག་པའི་ཞིང་ཁམས་ཀྱི་ནང་ལུ་བདེ་བ་གི་ངང་ལུ་དེ་སྦེ་བཞུགས་ལོང་མིན་འདུག་ཟེར། ཁྱོད་ར་གི་གཉེན་སློབ་པ་ལམ་གྱི་གནས་སྐབས་ནང་གི་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་དེ་ལས་ཏེ་ཕྱག་ལཱ་གནང་དགོཔ་ཡོད། དེ་ར་མ་ཚད་ད་རེས་གདུལ་བྱ་དུས་ལུ་བབ་ནི་ཆོས་ལུ་བབ་ནི་འདི་གིས་ཏེ་ཞི་ཁྲོ་རྒྱལ་བ་རབ་འབྱམས་འདི་ཚུ་གིས་ཁྱོད་ལུ་བསྐུལ་མ་འབདཝ་ཨིན་པས་ཟེར། དེ་འབད་ནི་འདི་གིས་ཁྱོད་ད་སྔོན་གྱི་གདུལ་བྱ་འདུལ་ནི་གི་དུས་ལ་བབ་ཨིན་པས། ད་ཨ་ནི་སྔོན་གྱི་ལས་ཀྱི་དུས་ལ་བབ་མ་ཚད་འཕྲལ་གྱི་རྐྱེན་ད་འཛམ་བུ་གླིང་ནང་ལུ་ཨ་ནི་ཧོར་གྱི་བདུད་གུར་དཀར་དེ་ལས་གཉའ་ཁ་བཏོན་ནི་གི་དུས་ཚོད་རནམ་ཨིན་པས་ཟེར། དེ་འབད་ནི་འདི་གིས་སྐྱེས་བུ་ཁྱོད་ཏེ་ད་ཨ་ནི་གི་འགྲོ་དོན་མཛད་པ་ཏེ་འཛམ་བུ་གླིང་ནང་ལུ་བྱོན་དགོ་པས་ཟེར། ད་རྒྱུ་མཚན་དེ་འབད་ནི་འདི་གིས་རིག་འཛིན་ཐོས་པ་དགའ་ཁྱོད་ཏེ་དེ་སྦེ་མ་བཞུགས་པར་དེ་ལས་ཏེ་བོད་ཁམས་སྐྱོང་ནི་གི་དོན་དག་ལུ་ལས་རྒྱུ་འབྲས་ངོ་སྤྲོད་ནི་གི་དོན་དག་ལུ་དཀོན་མཆོག་གསུམ་གྱི་དབུ་འཕང་འདི་ཡར་བསྟོད་ནི་གི་དོན་དག་ལུ་ཁྱོད་ཡུན་མ་རིང་བར་ཡུལ་ཁ་བ་ཅན་གྱི་ཡུལ་ལུ་དེ་ལས་བྱོན་དགོ་པས་ཟེར། ད་ཁྱོད་དང་གཅིག་ཁར་ལུ་སྦེ་ད་ཁྱོད་བྱོནམ་ད་ལུ་འཛམ་བུ་གླིང་ནང་ལུ་ཁྱོད་བཏུལ་ནི་འདི་བདུད་ཨིན་པས། བདུད་ལས་མཐུ་དང་ནུས་པ་བསམ་གྱིས་མི་ཁྱབ་པ། བདུད་ལས་སྤྲུལ་པ་བསམ་གྱིས་མི་ཁྱབ་པ། འཁོར་བསམ་གྱིས་མི་ཁྱབ་པ་འདུག་ཟེར། ད་དེ་ཚུ་གི་ཁ་གནོན་བཟུམ་ཅིག་སྦེ་ཁྱོད་དང་གཅིག་ཁར་ལུ་ད་དེ་ལས་ཏེ་དཀར་ཕྱོགས་སྐྱོང་ཡི་གི་ལྷ་དེ་ལས་ཏེ་དཔའ་བོ་རིག་འཛིན་གཞན་དང་གཞན་དེ་ལས་ཏེ་དགྲ་ལྷ་ཆོས་སྐྱོང་སྲུང་མ་ཨ་ནི་ཆ་ཁྱབ་སྦེ་ཏེ་ཁྱོད་དང་གཅིག་ཁར་སྦེ་མཉམ་གཅིག་ར་ལུས་དང་གྱིབ་མ་བཟུམ་སྦེ་བྱོན་ནི་གི་ད་ཨ་ནི་ཡོད་ཟེར། ཏེ་ཁོང་ཆ་ཁྱབ་ཁྱེད་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ད་ཨ་ནི་མར་བྱོན་མི་གི་སྐབས་ལུ་རྒྱབ་དང་དཔུང་གཉེན་འདི་ཚུ་ཁྱེད་ཀྱི་ཁ་ཐུག་ལས་དེ་ལས་དུས་ལས་མ་ཡོལ་བར་སྦེ་དེ་ལས་མཛད་དགོ་ཟེར། ད་གེ་སར་ནོར་བུ་དགྲ་འདུལ་འདི་གི་སྐྱེ་བ་བཞེས་ཏེ་གི་སྦེ་ཏེ་མར་བྱོནམ་ད་ལུ་ཏེ་ལས་བཞིའི་ཕྲིན་ལས་ཞི་རྒྱས་དབང་དྲག་གི་ཕྲིན་ལས་ཨ་ནི་མཛད་པའི་གི་སྐབས་ལུ་དེ་གི་ཁ་ལོ་དེ་གི་རྒྱབ་དང་དཔུང་གཉེན་མཛད་ནི་གི་ཏེ་དམ་ཚིག་ལས་མ་འདའ་བར་ཁྱེད་ཆ་ཁྱབ་ཀྱིས་འབད་དགོ་སྨ་རེ་ཟེར་ཨ་ནི་སྦེ་བསྐུལ་མ་གནང་ཡི་ཟེར་མས། ས་མ་ཡ་ཟེར། ཨ་ནི་ཁོང་ཆ་ཁྱབ་ལུ་ད་དོ་རུང་ལྷ་ཕྲུག་ཐོས་པ་དགའ་ཁྱོད་ཟེར་སླབ་མས། སེམས་ཐུགས་སྙིང་རྗེ་གི་རང་བཞིན་ཨིན་ཟེར་སླབ་མས། ཨིན་ཟེར་ཅི་རུང་ར་ཐུགས་སྙིང་རྗེ་གི་རང་བཞིན་ཨིན་ཟེར་ཅི་རུང་ར་ད་རྣམ་པ་ཁྲོ་བོའི་སྐུ་རུ་བཞེངས་ཏེ་གི་སྦེ་དྲག་པོའི་གི་མཛད་པ་གི་ཐོག་ལས་སྦེ་སེམས་ཅན་གྱི་འགྲོ་དོན་འདི་ཚུ་མཛད། ནག་པོ་བདུད་འདི་ཚུ་བཏུལ་དགོ་པས་ཟེར་མས། ཨ་ནི་གི་སྐབས་ལུ་ཁྱོད་ལུ་ཁག་ཆེ་ཤོས་ཅིག་ར་ཕྲིན་ལས་སྒྲུབ་པའི་གི་གྲོགས་ད་ཨ་ནི་ཤེས་རབ་ཀྱི་རང་བཞིན་མཁའ་འགྲོ་མ། ཕྲིན་ལས་སྒྲུབ་པའི་གྲོགས་ཤེས་རབ་ཀྱི་རང་བཞིན་ཏེ་ཁྱོད་ཀྱི་གསང་ཡུམ་ཁྱོད་ཀྱི་ཕྱག་རྒྱ་མ་འདི་ད་ཨ་ནི་ཁག་ཆེ་ཟེར་སླབ་མས། ཐབས་དང་ཤེས་རབ་འབད་ནི་འདི་གིས་ཐབས་དང་ཤེས་རབ་འདི་ཡ་བྲལ་སྦེ་མེན་པར་ཐབས་དང་ཤེས་རབ་གཅིག་སྒྲིལ་གྱི་ཐོག་ལས་སྦེ་འབད་བ་ཅིན་ཏེ་ཆོས་དང་འཇིག་རྟེན་གྱི་བྱ་བ་ག་ཅི་ར་འབད་རུང་མཐར་འཁྱོལ་བ་ལུ་འཇམ་ནི་འདི་གིས་ད་ཨ་ནི་ད་ཐབས་དང་སྙིང་རྗེ་གི་རང་བཞིན་འདི་ལུ་བདེ་ཆེན་ཕྱག་རྒྱའི་མཁའ་འགྲོམ་དང་དམ་ཚིག་གི་གྲོགས་བྱེད་མི་གི་དཔའ་མོ་གི་ཚོགས་ཅིག་ཆ་ཁྱབ་སྦེ་ཟེར་སླབ་མས། ཨ་ནི་མཁའ་འགྲོམ་ཆ་ཁྱབ་སྦེ་ལ་ལུ་ཅིག་ལྷ་ཕྲུག་ཐོས་པ་དགའ་དང་གཅིག་ཁར་འདྲན་འདྲ་སྦེ་ར་ཏེ་མི་ཡུལ་ལུ་སྐྱེ་བ་ལེན་ཟེར་སླབ་མས། སྐྱེ་བ་བཞེས་ཟེར་སླབ་མས། ལ་ལུ་ཅིག་གླིང་དཀར་སྟོད་ལུ་ར་ངོ་མ་སྦེ་ས་གོ་ནང་ལུ་སྐྱེ་བ་བཞེས་ཟེར་མས། ལ་ལུ་ཅིག་ད་དེ་ལས་ཏེ་ལཱ་འབདཝ་ད་ལུ་འཇམ་ནི་གི་དོན་དག་ལུ་དེ་ལས་རྒྱལ་ཁབ་སོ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 ་ནང་ལུ་སྐྱེ་བ་ལེན་ཟེར་སླབ་མས། ད་དེ་སྦེ་ལེན་འདུག་པ་སྨོ་ལགས། དེ་ལས་ཏེ་བྱང་ལུ་ཏེ་མགར་བཟའ་ཆོས་སྒྲོན་དང་དཔའ་མོ་ཨ་སྟག་ཀླུ་མོ་མས། བྱང་ལུ་མེར་བཟའ་ཡི་གི་དགའ་སྟོན་དང་དཔའ་མོ་ཨ་སྟག་ཀླུ་མོ་འདི་འདུག། དེ་བཟུམ་སྦེ་ཧོར་ལུ་དེ་ལས་ཏེ་མགར་བཟའ་ཆོས་སྒྲོན་འདུག། དེ་བཟུམ་སྦེ་དོ་རུང་གཞན་ཁ་ལས་འབད་འདུག། ད་གླིང་དཀར་སྟོད་ལུ་ཏེ་སེང་ལྕམ་དང་དེ་ཚུ་ད་ཨ་ནི་བཟུམ་འདི་ཚུ་སྐྱེ་བ་ལེན་འདུག་པ་སྨོ་ལགས། ད་ལྟོ་མ་ལེན་མི་གི་ཧེ་མ་ཨིན་པས། ད་ཁྱེད་ཆ་ཁྱབ་སྦེ་ལ་ལུ་ཧེ་མ་སྦེ་སྐྱེ་བ་ལེན་ད་རུང་བཏུབ་ཟེར་སླབ་མས། ལ་ལུ་ཤུལ་མ་སྦེ་ལ་ལུ་དུས་མཉམ་སྦེ་ད་ཨ་ནི་སྦེ་དེ་ལས་ཏེ་སྐྱེ་བ་ལེན་ཏེ་གི་སྦེ་ཁོ་གི་ཕྲིན་ལས་རྫོགས་པའི་གི་གྲོགས་མཛད་དགོ་སྨ་རེ་ཟེར། ད་ཁོ་གིས་བཏུལ་དགོ་པའི་གི་མཐའ་བཞི་གི་རྒྱལ་ཁབ་18ཟེར་ཡོད་ཟེར་མས། ཨ་ནི་གི་སྐབས་ལུ་གཟུགས་ཅན་གྱི་མི་དགྲ་བོ་འདི་ཚུ་ཆམ་ལ་ཕབ་དགོཔ་ཡོད་ཟེར་མས། དེ་ལས་ཏེ་གཟུགས་མེད་ཀྱི་ལྷ་དང་འདྲེ་འདི་ཚུ་བགེགས་དང་འབྱུང་པོ་འདི་ཚུ་ཏེ་དམ་ལ་བཏགས་དགོཔ་ཡོད་ཟེར། ཨ་ནི་གི་སྐབས་ལུ་དམ་ལ་བཏགས་དགོ། དེ་ལས་ཆོས་ཅིག་ཆོས་འབད་མི་གི་མི་འདི་ཚུ་སེམས་ཁ་ལུ་སྤྲོ་བ་སྐྱེ་བཅུག་ནི། ཆོས་འབད་མི་གི་མི་འདི་ཚུ་དད་པ་ཧེང་སྐལ་ར་ཡར་སྐྱེ་བཅུག་ནི། ཨ་ནི་ཆོས་ལུ་སྤྲོ་བ་ཧེང་སྐལ་ར་སྐྱེ་བཅུག་ནི་གི། དེ་ལས་ཏེ་སྡིག་ཅན་འདི་ཚུ་ཨའོ་སྡིག་པ་འབད་བ་ཅིན་ཐ་མ་རང་ལུ་སྟབས་མ་བདེཝ་སྡུག་བསྔལ་ཨ་ནི་བཟུམ་ཐོནམ་མས་ཟེར་སེམས་ཁ་ལུ་བློ་འགྱོད་ཀྱི། དེ་ལས་བརྟེན་ཏེ་གི་སྦེ་བཤགས་པ་སེམས་ཁར་དྲན་ནི་གི། ལས་རྒྱུ་འབྲས་འདི་ཚུ་ལུ་ངེས་ཤེས་སྐྱེ་ནི་གི། ཨ་ནི་གི་དོན་དག་ལུ་ཁྱེད་ར་ཆ་ཁྱབ་ག་ར་ག་གི་ཁ་ཐུག་ལས་འབད་ཟེར་ཅི་རུང་ར་དེ་ལས་ཏེ་ཐུགས་མ་ཡེངས་པར་དེ་ལས་ཏེ་འབད་ཞིནམ་ཐབས་དང་ཤེས་རབ་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་སེམས་ཅན་གྱི་འགྲོ་དོན་མཛད་དགོ་ཟེར། དམིགས་བསལ་སྦེ་ར་ལྷ་ཕྲུག་ཐོས་པ་དགའ་ཁྱོད་ཀྱིས་ད་ཨ་ནི་སྦེ་མཛད་དགོ་སྨ་རེ་ཟེར། ད་ཁྱོད་དང་གཅིག་ཁར་ལུ་ད་ཅི་ཡར་ལས་ཞུ་དོ་བཟུམ་སྦེ་ཆོས་སྐྱོང་སྲུང་མ་དགྲ་ལྷ་དཀར་ཕྱོགས་སྐྱོང་བའི་ལྷ་ད་ཨ་ནི་འདི་ཚུ་ག་ར་ཡོད། དེ་འབད་ནི་འདི་གིས་ཁྱོད་ཀྱི་ཐུགས་བདེ་ཏོག་ཏོ་སྦེ་བཞུགས་ཟེར། ད་ག་དེ་སྦེ་ཨིན་རུང་ནཱ་ལས་མར་ཞུ་མི་འདི་ག་ར་ཁྱོད་ཀྱི་སེམས་ཁ་ལུ་བསྣམས་ཞིན་ན་སྦེ་ཐུགས་ལུ་བསྣམས་ཞིན་ན་སྦེ་ད་མི་ཡུལ་ལུ་སྐྱེ་བ་ལེན་ནི་གི་དེ་ལས་ཏེ་དུས་ཚོད་རན་མི་ཨིན་ཟེར་ཨ་ནི་སྦེ་བསྐུལ་མ་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ད་དེ་ལས་ཏེ་དཀར་ཕྱོགས་སྐྱོང་བའི་གི་དགྲ་ལྷ་ཝེར་མ་དེ་ལས་ཏེ་རྒྱུ་ལྷ་དེ་ལས་ཏེ་བརྟན་མ་12ལུ་དཔའ་བོ་མཁའ་འགྲོ་མ་དེ་ཚུ་གིས་རང་རང་སོ་སོ་གི་དམ་བཅའ་འདི་ཚུ་ཨ་ནི་སྦེ་བཞེས་ཅི་ཟེར་མས། དེ་འབད་ནི་འདི་གིས་ད་ང་བཅས་ར་ཤན་པ་རྨེ་རུ་རྩེ་འདི་ལྷ་ཡི་ཡུལ་གྱི་ལྷ་ཡི་བུ་སྦེ་ཨིན་ལོ། དེ་ལས་ཐང་རྩེ་གཡུ་འབྲུག་འདི་ཨ་ནི་སྦེ་ཨིན་ལོ། ག་ཅི་ལོ་ཟེར་ལེ་ཤ་ཐོན་དོ་བ་སྨོ་ཤ་ལགས། ཨ་ནི་འདི་ཚུ་ཏེ་ག་ར་ཨ་ནཱ་ལས་རང་རང་སོ་སོ་གི་ཏེ་གདུལ་བྱ་འདུལ་ནི་གི་དོན་དག་ལུ་སྦེ་ས་གོ་ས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 ོ་ནང་ད་ཨ་ནི་སྦེ་སྐྱེ་བ་ལེན་ནི་སྦེ་གི་ལོ་རྒྱུས་ཨིན་པས་ལགས། ད་དེ་ལས་ཏེ་ཨ་ནི་སྦེ་སྐྱེ་བ་བཞེས་སྦེ་དམ་བཅའ་ཞལ་གྱིས་བཞེས་སྦེ་དེ་ལས་ཏེ་མི་ཡུལ་ལུ་དེ་ལས་ཏེ་སྐྱེ་བ་ལེན་ནི་གི་དེ་ལས་ཏེ་ཞལ་གྱིས་ཨ་ནི་སྦེ་བཞེས་ཅི་ཟེར་མས། ད་དེ་ལས་ཏེ་ལྷ་ཕྲུག་ཐོས་པ་དགའ་འདི་དེ་ལས་ཏེ་ཐུགས་བཞེད་ཅིག་གནང་ཡི་ཟེར་ཨིན་པས་ལགས། ད་ཕྱོགས་བཅུ་སངས་རྒྱས་ཀུན་གྱི་ངོ་བོ་ཏེ་དྲིན་ཅན་མ་ཧཱ་གུ་རུ་གིས་དེ་ལས་ཏེ་བཀའ་འདི་གནང་ཚར་ཡི་ཟེར། ཁོ་ངེ་གི་དེ་ལས་ཏེ་བླ་མ་ཨིན། ངེ་གི་དྲིན་ཅན་རྩ་བའི་བླ་མ་ཨིན། ཏེ་ཁོ་གིས་བཀའ་འདི་ང་ལུ་གནང་ཚར་ཡི་ཟེར། དེ་ ཏེ་ང་འཛམ་བུ་གླིང་ནང་སྐྱེ་བ་ལེན་དགོ་པས། ད་བཀའ་འདི་གནང་ཚར་ཞིནམ་ལས་ད་ཏེ་ཁྱོད་ཀྱི་ཁ་ཐུག་ལས་འབད་རུང་ར་བླ་མའི་བཀའ་འདི་བཅག་པ་ཅིན་ཏེ་དམ་སྲི་ལས་འགལ་ཡི་གི་དེ་ལས་འདི་ཉེས་པ་འཁྲི་འོང་ཟེར། ད་དེ་འབད་ནི་འདི་གིས་གཉིས་པ་ཟེརཝ་ད་ལུ་དེ་ལས་འདི་བཀའ་བཟློག་པ་ཅིན་མཁའ་འགྲོ་ཆོས་སྐྱོང་འདི་ཚུ་གི་དེ་ལས་འདི་ཉམས་ཆག་འདི་ཚུ་ཕོག་སྦེ་དེ་ལས་འདི་སྟབས་མ་བདེཝ་ལེ་ཤ་ཐོན་ནི་ཨིན། དེ་འབད་ནི་འདི་གིས་ད་བླ་མའི་གི་བཀའ་འདི་ཏེ་བཅག་པ་འདི་རྩ་དང་སྤུ་ལས་ར་མི་བཏུབ་ཟེར། ད་དེ་སྦེ་མི་བཏུབ་ཟེར། ད་ཨིན་རུང་ར་གསུམ་ཅིག་ང་ར་གིས་ཁ་བཟེད། ད་དེ་ལས་ལྟ་མ་ང་གི་ལཱ་འདི་ཁྱོད་ཤོརཝ་བཟུམ་ཚ་ཁ་མ་ཚུདཔ་བཟུམ་ཅིག་འབད་བ་ཅིན་དོ་རུང་རང་ལུ་ཡང་ཉེས་པ་གཞན་ལུ་ཡང་ཕན་མ་ཐོགས་པར་འགྱོ་ནི་ཨིན་པས། དེ་འབདཝ་ད་ད་ལྟོ་ལས་ར་ཏེ་ལེགས་ཤོམ་སྦེ་ཏེ་ཡར་གསལ་ཞུ་བ་ཅིན་དེ་ལས་འདི་དྲག་ནི་ཨིན་མས་ཟེར་མི་གི་ཐུགས་བཞེད་གནང་ཞིནམ་ལས་འབད་ཞིནམ་ལགས་སོ་ཟེར། ད་ང་བཅས་ར་བཟུམ་ཅིག་འབད་བ་ཅིན་ལགས་སོ་ལགས་སོ་ལགས། ད་ཨ་ནི་སྦེ་གསུངས་མི་ཤུལ་ད་བླ་མ་གིས་གསུང་མི་འདི་སློབ་མ་གིས་དེ་སྦེ་ར་འབད་དགོ་ཟེར། བླ་མའི་གི་གསུང་ལུ་སློབ་མ་གིས་དེ་ལས་འདི་གྱེན་ལུ་ལོག་པའི་ཟེར་དཔེ་མི་སྲིད་ཟེར། ག་དེམ་ཅིག་སྦེ་བླ་མའི་གི་གསུང་དེ་ལས་གྱེན་དུ་ལོག་ས་ཅི་རུང་ར་ཏེ་དམ་ཉམས་ཀྱི་གྲངས་སུ་སྦེ་ཏེ་དམྱལ་བ་ལུ་སྐྱེས་ཏེ་གི་སྦེ་རང་གི་ཐོག་ལུ་དེ་ལས་སྨིན་ནི་ར་ཨིན་པས་ཟེར། ཆོས་ཀྱི་ཁ་ཐུག་ལས་སྲིད་ཀྱི་ཁ་ཐུག་ལས་འཇིག་རྟེན་གྱི་ཁ་ཐུག་ལས་བཟུམ་ཅིག་འབད་ས་ཅི་རུང་ར་དཔོན་གྱི་བཀའ་འདི་གཡོགཔོ་འདི་གིས་ཡར་གྱེན་དུ་རྩ་དང་སྤུ་ལས་ར་བཟློག་ཐབས་མེད་ཟེར། བཟློག་པའི་སྲོལ་ར་མེད་ཟེར། ག་དེམ་ཅིག་སྦེ་གོངམ་གིས་གནང་མི་གི་བཀའ་འདི་དཔོན་གྱིས་གནང་མི་གི་བཀའ་འདི་གཡོགཔོ་འདི་གིས་གྱེན་དུ་ལོག་པ་བཟུམ་ཅིག་འབད་བ་ཅིན་མཇུག་ནམ་མཇུག་ཕུགས་ལུ་རང་གི་ལྟོ་གོས་ནང་ལས་མར་དེ་གི་ཉེས་ཁྲིམས་འདི་དེ་ལས་འདི་ཐོན་འོང་ཟེར་གྱི་དཔེ་ཡོད་ཟེར། ད་རི་གཟར་གྱི་འབབ་ཆུ་བཟུམ་སྦེ་ར་ཨིན་པས། ཏེ་རྒྱལ་པོའི་བཀའ་དང་རི་གཟར་གྱི་འབབ་ཆུ་འདྲ་ཟེར་མི་འདི་ར་ཨིན་པས། ད་དེ་འབད་ནི་འདི་གིས་བཀའ་འདི་མ་ཞུ་ཕྱག་མ་ཞུ་ཐབས་མེད་ཡར་སོ་ཡི། ཏེ་ང་གིས་ཕྱག་ཞུ་ར་ཞུ་ནི་ཨིན་ལགས་ཟེར། ད་ཨིན་ས་ཅི་རུང་ར་ཞུ་ནི་ཅིག་ཡོད་ཟེར། ཕོ་འདི་ཕོ་ཚོད་ཕོ་གིས་འབད་བ་ཅིན་ཚོད་རོགས་ལུ་མ་ཤོར་ཟེར། རང་མགོ་མ་ཆག་ཟེར་གྱི་དཔེ་ཡོད་ཟེར། ད་དེ་ལས་དོན་དག་མེད་པའི་གི་དམ་ཚིག་མ་བཅག་ཟེར། དོན་དག་མེད་པའི་གི་དམ་ཚིག་མ་ཉམས་མ་བཅུག་ཟེར། ཕན་པ་མེད་པའི་གི་དེ་ལས་འདི་ཕོ་ཚོད་གཞན་ལུ་མ་བཤད་ཟེར། ཨ་ནི་སྦེ་སླབ་ཨིན། ཁྱོད་བླ་མའི་བཀའ་འདི་ང་གིས་བཅག་ཡང་མི་བཏུབ། ཨིན་རུང་ར་ད་ཞུ་ས་འདི་དེ་ལས་འདི་འོང་མི་ཞུ་ས་གོངམ་ལུ་ར་ཨིན་ཟེར་སླབ་མས་ལགས། ད་དེ་འབད་ནི་འདི་གིས་བཀའ་ཡང་གོང་མའི་གི་བཀའ་འདི་སྒྲུབ་དགོ། དེ་ལས་འདི་སྟབས་མ་བདེཝ་ཡོད་རུང་དེ་ལས་གོང་མའི་གི་སྐུ་མདུན་ལུ་ར་ཞུ་དགོ་ཟེར། ད་དེ་འབད་ནི་འདི་གིས་ང་ལུ་བཀའ་གནང་མི་འདི་བླ་མ་སྦེ་ལཱ་འདི་འགན་ཁུར་འདི་གནམ་མེད་ས་མེད་ཅིག་ར་དེ་ལས་ཨ་ནི་སྦེ་ཅིག་འདི་གིས་སྦེ་ཏེ་ཡར་སོ་ཡི་ཟེར། ད་ཨིན་རུང་ར་ད་ངེ་གི་ལཱ་འདི་དོན་དག་ཡོདཔ་སྦེ་འགྱོ་ནི་གི་དོན་དག་ལུ་ལཱ་འདི་གྲུབ་འབྲས་ཅན་སྦེ་འགྱོ་ནི་གི་དོན་དག་ལུ་ད་ངེ་གི་རྒྱབ་དང་དཔུང་གཉེན་ཟེར་ཞུ་རུང་བཏུབ་པས་ཟེར་ན། མི་ཆེན་སྐྱེ་བོའི་གྲོགས་ལྡན་ཟེར། ལྷ་ཆེན་དམ་པའི་ཁ་འཛིན་ཟེར། རི་ལ་བརྟེན་པའི་ཤ་ཆང་ཟེར། ཤ་ཕོ་ཆེན་མགོ་ཡི་མདུང་ར་ཟེར། ད་དེ་ཚུ་ག་ར་དཔེ་ཨིན་མས། ད་མདོར་བསྡུ་བ་ཅིན་ཤཝ་དང་ཤཝ་གི་མགུ་ཡི་གི་རྭཝ་བཟུམ་སྦེ་ཟེར། མི་སྤང་དང་སྤང་ལུ་ཤར་ཡི་གི་མེ་ཏོག་བཟུམ་སྦེ་གཅིག་གིས་གཅིག་ལུ་ཕན་ཐོགས་པས། ཨ་ནི་བཟུམ་སྦེ་ཆུ་དང་ཆརཔ་བཟུམ་སྦེ་ཟེར། དེ་ལས་བླམ་དང་དེ་ལས་འདི་བླམ་ལུ་གི་འདི་ཞུ་སའི་གི་གྲྭ་ས་བཟུམ་སྦེ་ཟེར། ཨ་ནི་བཟུམ་སྦེ་དེ་ལས་འདི་སྦྱིན་བདག་དང་དེ་ལས་འདི་ཆོསཔ་བཟུམ་སྦེ་ཟེར། ཏེ་གཅིག་གིས་གཅིག་ལུ་ཨ་ནི་སྦེ་ཕན་ཐོགས། གཅིག་གིས་གཅིག་ལུ་ཕར་དང་ཚུར་བརྟེན། ད་ཨ་ནི་སྦེ་གི་དོན་དག་ལུ་ད་ངེ་གི་རྒྱབ་དང་དཔུང་གཉེན་ག་ཅི་ར་འབད་ས་ཅི་རུང་ར་ད་དེ་ནཱ་གིས་ར་རྒྱབ་སྐྱོར་མཛད་དགོ་ཟེར་ཞུ་དོ་བཟུམ་ཅིག། དེ་ལས་འདི་དང་བསྟུན་ཏེ་སྦེ་གི་གཞན་དང་གཞན་ཏེ་ཆ་ཁྱབ་ཀྱིས་ད་ཨ་ནི་སྦེ་དེ་ལས་འབད་དགོ་ཟེར་གྱི་ལོ་རྒྱུས་འདི་ཚུ་ཏེ་ཆ་ཚང་སྦེ་དོ་རུང་ལོག་སྟེ་ཡར་ཞུཝ་ཨིན་པས་ལགས། དཔོན་ལུ་དབང་ཚད་ཡོད་པ་མི་བཏུབ་ཟེར་མས། དཔོན་ལུ་དབང་ཚད་ཡོད་རུང་དཔོན་གྱིས་སྐྱོང་བཞག་དགོ་ཟེར་སླབ་མས། བླ་མ་ལུ་བྱིན་རླབས་ཡོད་པ་མི་བཏུབ་ཟེར་མས། བླ་མ་ལུ་བྱིན་རླབས་ཡོད་ས་ཅི་རུང་ར་གདུལ་བྱ་དུས་ལུ་བབ་དགོ་ཟེར་སླབ་མས། དེ་བཟུམ་སྦེ་ཕྱུགཔོ་ལུ་རྒྱུ་ནོར་ལོངས་སྤྱོད་ཡོད་པ་མི་བཏུབ་ཟེར་སླབ་མས། ཕྱུགཔོ་གི་རྒྱུ་ནོར་ལོངས་སྤྱོད་ལོངས་སྤྱོད་ཐངས་ལུ་མཁས་དགོ་ཟེར་མས། སྐྱེས་པ་དཔའ་བོ་ཨིན་པ་མི་བཏུབ་ཟེར་མས། སྐྱེས་པ་དཔའ་བོའི་གི་མཚོན་ཆ་རྐྱབ་ཐངས་ཤེས་དགོ་ཟེར་མས། ཨ་ནི་བཟུམ་སྦེ་ཏེ་ང་གི་རིག་འཛིན་གྱི་སྐྱེ་བ་ཨིན་པས། དེ་ལས་ཏེ་ལྷ་ཡི་སྐྱེ་བ་ཨིན་པས། ཨིན་ས་ཅི་རུང་ར་འཛམ་བུ་གླིང་ནང་ལུ་འགྲོ་བ་མི་ཡི་གི་ལུས་བླངས་འོང་མི་ག་ལས་དེ་དང་བསྟུན་ཏེ་སྦེ་གི་སྐྱོན་ལེ་ཤ་ཆགས་པས་ཟེར། ཨ་ནི་ལུ་སྟབས་མ་བདེཝ་ལེ་ཤ་ཐོན་འོང་། ད་ཨ་ནི་འདི་ཚུ་གི་ཁ་ཐུག་ལས་ཀྱི་ཏེ་རྒྱབ་དང་དཔུང་འདི་ཚུ་མཛད་དགོ་ཟེར། ད་ག་ར་ནཱ་ལས་མར་ད་ཨ་ནི་བཟུམ་འདི་ཚུ་ཨིན་པས་ལགས། ད་ཨ་ནི་བཟུམ་ཅིག་ག་དེམ་ཅིག་སྦེ་མ་འགྱོ་བར་བླ་མའི་གི་བཀའ་ཨིན་པས། སེམས་ཅན་གྱི་འགྲོ་དོན་ཨིན་པས། ཏེ་འགྱོ་ར་འགྱོ་དགོ་པས་ཟེར་མི་ཡུལ་ལུ་ཏེ་འགྱོཝ་ད་ལུ་ཏེ་ལཱ་ཁག་ཨིན་པས་ ཟེར། ད་ནཱ་ལས་སྦེ་འགྲོ་བ་མི་ཡི་ལུས་རྟེན་འདི་ལེན་པའི་སྒང་ལས་དེ་ལས་མི་ཡི་ལུས་རྟེན་ཤ་ཁྲག་ཕུང་པོ་གི་ལུས་འཛུལ་བའི་སྒང་ལས་དེ་དང་བསྟུན་ཏེ་སྦེ་གི་སྟབས་མ་བདེཝ་དང་དཀའ་ངལ་འདི་ཚུ་ཐོན་ནི་ཨིན་པས། ད་བླ་མའི་གི་ཞབས་ཏོག་སེམས་ཅན་གྱི་འགྲོ་དོན་དེ་ལས་འགྱོ་མ་བཏུབ་པར་ཏེ་གནམ་མེད་ས་མེད་དམ་པ་དཀའ་ལས་བཏང་ནི་ཨིན་པས་ཟེར། ད་དེ་ཚུ་གི་ལོ་རྒྱུས་འདི་ཏེ་ད་ལྟོ་འགོ་དང་འགོ་ལས་ར་ཏེ་དེ་སྦེ་ཨིན་ཟེར། དེ་ལས་ཏེ་དོ་རུང་ལྷ་ཕྲུག་ཐོས་པ་དགའ་འདི་གིས་དེ་ལས་ཏེ་སློབ་དཔོན་པདྨ་འབྱུང་གནས་ལུ་དེ་ལས་ཏེ་ཞུ་བ་ཏེ་ཨ་ནི་སྦེ་ཕུལ་ནི་གི་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ད་ཨ་ནཱ་བཞག་རུང་བཏུབ་པས་སྨོ་ལགས་ད་རེས།